ལགས་སོ། ད་ཁ་ཙ་གི་ནང་ལུ་སྒྲ་སྒྱུར་གྱི་རྒྱལ་པོ་མར་པ་ལོ་ཙཱ་དང་སྲས་དར་མ་མདོ་སྡེ་ཏེ་ད་བླམ་ནཱ་རོ་པའི་བཀའ་བཞིན་དུ་སྐུ་མཚམས་དམ་དྲག་སྦེ་བཞུགས་པའི་གི་བར་ན་ར་ད་ལྷོ་བྲག་སྔོན་མོ་ཆུ་ཤུལ་ཟེར་མི་འདི་ནང་ལུ་ལོ་རེ་ཏེ་ལྟདམོ་ཚར་རེ་ཏེ་སྟོན་སྲོལ་ཡོད་དོ་མས། ཏེ་དེ་ནང་གི་ད་སྐུ་མགྲོན་གཙོ་བོ་བཟུམ་ཅིག་སྦེ་ཏེ་ད་རབ་འབད་བ་ཅིན་ད་བླམ་ཡབ་སྲས་གཉིས་ད་བླམ་མར་པ་དང་སྲས་དེ་ལས་ཡུམ་ག་ར་མཚམས་དམ་དྲག་སྦེ་སྡོད་དགོ་པའི་གི་ཏེ་བཀའ་བླམ་ནཱ་རོ་པ་གིས་གནང་ནུག་ཨིན་པས། ཏེ་ད་བླ་མའི་གི་བཀའ་ལྟར་དུ་ད་ནི་རྗེ་བཙུན་མི་ལ་གིས་བཞེངས་པའི་གི་སྲས་མཁར་གྱི་ཁྱིམ་དགུ་ཐོག་འདི་ནང་ལུ་བླམ་མར་པ་ཐོག་ཁ་ལུ་སྐུ་མཚམས་སྦེ་བཞུགས། སྲས་དར་མ་མདོ་སྡེ་དེའི་འོག་ཐོག་ལུ་ཏེ་སྐུ་མཚམས་སྦེ་ཏེ་བཞུགས་སྦེ་འབད་བའི་གི་སྐབས་ཅིག་ཁར་ལུ་ཏེ་ད་ཚར་གཅིག་འབདཝ་ད་གཅིག་གིས་སྒོ་བརྡུང་པའི་གི་སྐད་དང་རོ་ཁྱི་ལེ་ཤ་ལྷག་པའི་གི་ཏེ་སྐད་ཅིག་གོ་སྟེ་སྦེ་ད་སྲས་དར་མ་མདོ་སྡེ་ཡང་སྒོ་ཅུང་ནང་ལས་གཟིགསཔ་ད་ལུ་ད་མི་དཀརཔོ་ཏེ་མདའ་གཞུ་འབག་འོང་མི་ཅིག་ཏེ་ཡུམ་དང་མཇལ་ཏེ་སྦེ་སྡོད་ནུག་ཟེར་མས། ཏེ་ཡུམ་ལུ་ད་ཁོ་གིས་ཏེ་ལྷོ་བྲག་སྔོན་མོ་ཆུ་ཤུལ་ཟེར་མི་འདི་ནང་ལུ་ལོ་རེ་ལྟདམོ་ཚར་རེ་སྟོན་ནི་ཡོདཔ་ཨིན། ད་ནི་དུས་ཅི་གི་ལོ་ནང་གི་ལྟདམོ་གི་སྐུ་མགྲོན་སྦེ་ཏེ་ད་བླམ་དང་སྲས་ཏེ་གཅིག་མི་གཅིག་ཏེ་ད་ཨིན་ཅི་མིན་ཅི་གདན་འདྲེན་པར་འོངམ་ཨིན་ཟེར་ཏེ་དེ་སྦེ་ཡུམ་ལུ་དེ་སྦེ་ཞུཝ་ཨིན་པས་ཟེར་མས། ད་ཨ་ནི་སྦེ་ཞུཝ་ད་ལུ་ཡུམ་གྱིས་ཏེ་ད་ཁྱེད་ལྟདམོ་སྟོན་ནི་འདི་ལེགས་ཤོམ་ཨིན་པས། ཏེ་དེ་འབདཝ་ད་ལུ་ཏེ་བླམ་མར་པ་ལུ་ཏེ་ནཱ་རོ་པའི་གི་བཀའ་ཡོད་ནི་འདི་གིས་ད་བླམ་དང་སྲས་ག་ར་སྐུ་མཚམས་དམ་དྲག་སྦེ་ལོ་གསུམ་བཞུགས་དགོ་ནི་འདི་གིས་ཏེ་ད་ལྟོ་ལོ་གཅིག་མ་གཏོགས་མ་ལང་། དེ་འབདཝ་ལས་ཏེ་བླམ་དང་སྲས་འདི་ཏེ་བྱོན་མི་ཚུགས་འོང་། དེ་འོག་གི་ཏེ་སློབ་མ་གཙོ་བོ་ཅིག་བཏང་གེ་ཟེར་ཏེ་དེ་སྦེ་ཏེ་གསུངམ་ཨིན་པས་ཟེར་མས། ད་ཡུམ་གྱིས་ཏེ་ཁོ་ལུ་བཞེས་སྒོ་ཅིག་བྱིན་སྦེ་ཨ་ནི་སྦེ་ལོ་རྒྱུས་འདི་ཚུ་གསུངམ་ད་ལུ་ཏེ་དེ་ཅིག་བར་ན་ཨ་ནི་ཕོ་རྒྱས་འདི་གིས་ཏེ་ད་བླམ་ཡབ་སྲས་གཉིས་ང་བཅས་མར་སྐུ་མགྲོན་གཙོ་བོ་སྦེ་དགོཔ་མ་ཐོབ། ཏེ་མ་པ་རྒན་གོག་སྡོད་མི་ཅིག་མ་ཐོབ་པར་སྦེ་ཏེ་ནཱ་ཞུ་བར་འོངམ་མས་ཟེར། ཏེ་བླམ་བྱོན་པ་ཅིན་ཕྱག་ཞུ་འགྱོ་ནི། མ་བྱོན་པ་ཅིན་ཏེ་ང་གིས་ཐེངས་འདི་ནཱ་འཕྲོད་སྦེ་ཞུ་ཡི། ཏེ་ང་འགྱོ་ནི། ཐེངས་འདི་ནཱ་མ་འཕྲོད་ཟེར་དེ་སྦེ་མ་གསུང་སྨ་རེ་ཟེར་སླབ་སྦེ་ཏེ་མི་འདི་འགྱོ་དེས་ཟེར་མས། ད་ཨ་ནི་སྦེ་འབད་ས་ལུ་ཏེ་སྲས་ཀྱིས་ཡར་སྒོ་ཅུང་ནང་ལས་གཟིགསཔ་ད་ལུ་ཏེ་མཁྱེན་མཁྱེནམ་ཨིན་པས། སྲས་ཀྱིས་སྒོ་ཅུང་ནང་ལས་གཟིགས་ཨིན་པས། ཨ་ནི་སྦེ་འབད་ས། དེ་འབད་ནི་འདི་གིས་སྲས་ཀྱི་ཐུགས་རྒྱུད་ལུ་ང་ད་ལྟོ་ད་འཇིག་རྟེན་ཐོག་ལས་མནོ་བསམ་བཏང་པ་ཅིན་ཕ་དང་མ་གཉིས་ཆ་ར་འཛོམས་ཏེ་ཡོད། ཏེ་ཆོས་འདི་ནི་མཁས། ད་ལྟདམོ་ལྟ་བར་འགྱོ་དགོ་པ་ཅིན་ཏེ་ང་འགྱོ་དགོ་ནི་ཨིན་པས། ད་ཨིན་རུང་ཡབ་དང་ཡུམ་ལུ་ཞུ་བ་ཅིན་གནང་བ་འདི་ཏེ་གནང་མི་བཏུབ་འོང་། བྱོག་སྟེ་སྦེ་འགྱོ་དགོ་འདྲས་ཟེར་ཏེ་ཐུགས་བཞེད་གནང་གནངམ་ཨིན། ལོ་ད་མི་ག་ར་ཏེ་ད་སྔོན་མོ་ཆུ་ཤུལ་ཟེར་མི་འདི་ནང་ལུ་ལྟདམོ་ལྟ་བར་འགྱོ་དེས་ཟེར་མས། ག་ར་གཟབ་དྲགས་ཏེ་སྦེ། ཏེ་སྲས་ཀྱིས་ད་ཡབ་ཡུམ་གཉིས་ཀྱིས་མ་ཚོར་བར་སྦེ་འགྱོ་དགོ་འདྲས་མནོ་སྟེ་སྦེ་ཏེ་ཁོ་ར་བཞུགས་ས་ལས་ཡར་བཞེངས་ནི་སྦེ་འབདཝ་ད་ལུ་དོ་རུང་ཐུགས་བཞེད་ཅིག་ལུ་ད་རིན་ཆེ་བ་ཅིན་རིན་ཆེ་བ་ཅིན་གཡང་ཆེ་ཟེར་སླབ་ཨིན། ཁེ་ཆེ་བ་ཅིན་ཉེན་ཁ་ཡང་ཆེ་ཟེར་སླབ་ཨིན། ཆོས་ཟབ་ས་བདུད་ཟབ་ཟེར་སླབ་ཨིན། ཏེ་ང་འགྱོ་བ་ཅིན་ཡབ་དགོངསམ་ཁྲེལ་འོང་། བདུད་ཀྱི་བར་ཆད་ཀྱིས་ནི་འབྱུང་ནི་གི་ཉེན་ཁ་འདུག་མནོ་སྟེ་སྦེ་ཏེ་ལོག་མར་བཞུགས་བཞུགསཔ་ཨིན་ཟེར་མས། ད་མི་བྱོན་ནི་སྦེ། ད་ཨ་ནི་འབདཝ་ད་ལུ་ཏེ་ད་ཨང་རྒས་ཁ་ནང་སོ་མེད་མི་ཏེ་མགུ་ཏོ་དཀརཔོ་འབད་མི་གསུམ་ཡང་ད་སྔ་མོ་ཆུ་ཤུལ་གྱི་ལྟདམོ་ལྟ་བར་འགྱོ་དགོ་པས་ཟེར། ད་ད་རེས་མ་ལྟ་བ་ཅིན་ཤུལ་ལས་ལྟ་ཚུགས་ག་ཡང་མི་ཤེས། ཏེ་ད་ཧེ་མ་ལྟ་ནི་ལྟ་ཡི་ཚིམ་ཡི་ཚིམ་ཅིག་ར་མ་ལྟ་ཟེར་སླབ་སྦེ་ཏེ་ཨང་རྒས་གསུམ་ཡང་སྐྱིདཔ་གུ་སྦེ་ས་ཅིག་རེ་ཏེ་ལྟདམོ་ལྟ་བར་འགྱོཝ་ཨིན་པས་ཟེར་མས། ད་ཏེ་བདུད་ཀྱི་བར་ཆད་ཨིན་པས། བདུད་ཀྱི་ཆོ་འཕྲུལ་ཨིན་པས། ཨིན་རུང་སྲས་ཀྱིས་ཏེ་མ་མཁྱེན་པར་བཟུམ་མའི་གི་ཨང་རྒས་ཏེ་ད་ཁ་སོ་བུད་མགུ་ཏོ་དཀརཔོ་འགྱོ་འགྱོཝ་འདི་ཚུ་ཡང་ལྟདམོ་ལྟ་བར་འགྱོ་བ་ཅིན་ང་འདི་ཏེ་གཞོན་མི་ཕ་དང་མ་གཉིས་འཛོམས་པའི་གི་གཅེས་ཕྲུག་ཨིན། ད་ག་ཅི་སྦེ་མི་འགྱོ་ནི། འགྱོ་ར་འགྱོ་ནི་ཟེར་ཐུགས་བཞེད་གནང་སྟེ་སྦེ་ཏེ་མཚམས་ནང་ལས་ཐོན་ཏེ་སྦེ་ད་ན་བཟའ་ཅིག་ཡོད་དོ་མས། ཨ་ནི་ན་བཟའ་འདི་ཕྱག་ཐག་ཁར་བཀལ་སྦེ་བྱོནམ་ད་ལུ་ཏེ་དྲོ་པ་ཨིན་པས། ད་དྲོ་པ་ཡུམ་དྲོ་པ་གི་བཞེས་སྒོ་ཏེ་དྲངས་པ་ཏེ་བྱོནམ་ད་ཁ་ཐུག་རྐྱབ་བྱོན་པས། དེ་ལས་ཡུམ་གྱིས་ད་སྲས་དར་མ་མདོ་སྡེ་ལུ་བུ་ཁྱོད་མཚམས་ལས་ཏེ་དེ་ལས་དུར་ཁྲོད་ལས་ཐོན་ཏེ་སྦེ་འགྱོ་བའི་གི་ལུགས་སྲོལ་མེད། ག་ཏེ་འགྱོ་ནི་ཨིན་མོ་ཟེར། དེ་བ་ཁྱོད་ར་ཡར་ལོག་སྟེ་སྦེ་མཚམས་སྦེ་ར་སྡོད་ཟེར། ཏེ་དེ་སྦེ་གསུངས་གསུངསམ་ཨིན་ཟེར་མས། ཏེ་ཨ་ནི་སྦེ་གསུངམ་ད་ལུ་ད་སྲས་དར་མ་མདོ་སྡེ་ཡུམ་གྱིས་བཟུང་ཟེར་མནོ་སྟེ་སྦེ་ཏེ་དོགས་པ་ཟ་སྟེ་སྦེ་ཏེ་དེ་ལས་ད་གཡས་ཁ་ལས་བབས་ཏེ་སྦེ་ཏེ་ད་ཕར་སྐོར་ར་རྐྱབ་སྟེ་སྦེ་ཁྱིམ་གྱི་ཕྱི་ཁ་ད་ཏེ་བྱོན་སོ་ཡི་ཟེར་མས། ཏེ་ཡུམ་གྱིས་ཨ་ནི་སྦེ་ལག་པ་གིས་བཟུངམ་ད་ལུ་ཕྱག་གིས་བཟུངམ་ད་ལུ་བཟུང་མ་ཐོབ་ཟེར་མས། ཏེ་ཡུམ་གྱིས་སྲས་འབོ་སྟེ་སྦེ་ཏེ་དེ་ལས་སྲས་ཀྱི་ཐུགས་བཞེད་ལུ་ཡུམ་གྱིས་བསླབ་བྱ་ཅིག་གནང་པ་ཅིན་ཉན་དགོ། ད་བདུད་ཟེར་གསུངས་པ་ཅིན་ཏེ་བྱོག་འགྱོ་ནི་ཟེར་མནོ་སྟེ་སྦེ་ཏེ་མར་སྒོ་ཡི་སྒོ་ཐེལ་ཁ་ལུ་ཏེ་ལན་རྟ་ལུ་ཞོན་སྦེ་ཏེ་ལོག་སྟེ་སྦེ་དེ་ནང་བཞུགས་བཞུགསཔ་ཨིན། གི་ཐུགས་བཞེད་ལུ་ད་ང་གིས་ད་བུ་འདི་བཟུང་ཚུགས་པ་ཅིན་བཟུང་ནི། ཉན་བཏུབ་པ་ཅིན་ཏེ་ད་བཟུང་སྟེ་སྦེ་ལོག་ད་ར་མཚམས་སྦེ་ར་བཞག་ནི། ཏེ་བཟུང་ཡང་མ་ཚུགས་ཉན་ཡང་མ་བཏུབ་པ་ཅིན་ཏེ་ཁོ་ལུ་བསླབ་བྱ་ཅིག་འབད་དགོ་པས་ཟེར་ཐུགས་བཞེད་གནང་སྟེ་སྦེ་ཏེ་ཡུམ་གྱིས་བུ་ལུ་བུ་ཨ་མ་གིས་སླབ་མི་འདི་ལུ་ཉན་ཤིག་ཡར་ལོག་བྱོན་ཟེར་ཏེ་དེ་སྦེ་གསུངས་གསུངསམ་ཨིན། ཏེ་ཨ་ནི་སྦེ་གསུངམ་ད་ལུ་སྲས་དང་པ་མདོ་སྡེ་གིས་ཏེ་ཡུམ་ལགས་ཟེར་ཞུ་སྟེ་སྦེ་ཏེ་ཡུམ་ལུ་ད་ཟླ་བ་དཀར་བ་ཟླ་དོན་ཡིན། ཕ་མ་ཚང་བ་ཚེ་དོན་ཡིན་ཟེར་དེ་སྦེ་སླབ་ཨིན་ཟེར། ད་དེ་གི་དོན་དག་འདི་ད་ཟླཝ་དཀརཔོ་སྦེ་སྡོད་མི་འདི་ད་ཚེས་1ལས་15ཚུན་ཚོད་ལུ་ཟླཝ་འདི་དཀརཔོ་སྦེ་སྡོདཔ་ཨིན་ཟེར། ཏེ་བུ་འདི་ཚུ་ཏེ་ཕ་དང་མ་གཉིས་ཆ་ར་ཚང་ཡོད་མི་འདི་ཏེ་ཚེ་སྟོད་ལུ་ཏེ་ཚང་ཡོད་ཟེར་གྱི་དོན་དག་ཨིན་པས། ཏེ་ཨ་ནི་མི་འཇིག་རྟེན་དཔེ་གཏམ་ནང་ལུ་ཏེ་ཕ་མ་ཚང་སྡོད་མི་འདི་ཚེ་སྟོད་ལུ་ཨིན། ཟླཝ་དཀརཔོ་ཡོད་མི་འདི་ཟླ་སྟོད་ལུ་ཨིན་ཟེར་དེ་སྦེ་སླབ་ཨིན། དེ་འབད་ནི་འདི་གིས་ད་རིས་ང་ལུ་ན་ཚ་མེད་སྡུག་བསྔལ་མེད། ཏེ་ལྟདམོ་ལྟ་བ་ལུ་འགྱོ་བ་ཅིན་ཏེ་ང་འགྱོ་བ་ཅིན་ལེགས་ཤོམ་ཨིན་པས་ཟེར། ཏེ་དེ་འབདཝ་ལས་བརྟེན་ད་ང་ག་དེ་འབད་རུང་ལྟདམོ་ལྟ་བར་འགྱོ་ནི་ཨིན་ཟེར་ཡུམ་ལུ་སྲས་ཀྱིས་དེ་སྦེ་ཞུ་ཞུཝ་ཨིན། ཏེ་ཨ་ནི་སྦེ་ཞུཝ་ད་ཡུམ་བདག་མེད་མ་གིས་སྲས་དང་པ་མདོ་སྡེ་ལུ་ཁྱོད་ཀྱིས་ཡབ་ལུ་ཞུ་ཡི་ག་ཟེར་གསུངས་ནུག། ཏེ་སྲས་ཀྱིས་ང་ཡབ་ལུ་མ་ཞུ། ད་ཡུམ་ལུ་ཞུ་ནི་འདི་གིས་ཏེ་འཐུསཔ་ཨིན་ཟེར་སླབ་སྦེ་ཏེ་བྱོན་ནི་གི་འབདཝ་ཨིན་པས་ད། བྱོན་ནི་གི་གྲབས་མཛད་ཟེར་མི་བྱོན་ནི་འབདཝ་ཨིན་པས། ད་ཨ་ནི་འབདཝ་ད་ཏེ་དེ་ལས་ཡུམ་གྱིས་ད་བུ་ཏེ་ང་གིས་སླབ་མི་འདི་ལུ་ཁྱོད་ཀྱིས་རྩ་ལས་མི་གསན་པར་ཁྱོད་བྱོན་ར་བྱོན་ནི་ཨིནམ་འདྲཝ་འབད་བ་ཅིན་ཏེ་ང་བཅས་ཨའི་དང་བུ་གཉིས་ཀྱི་བར་ན་ཁོ་ལུ་ཏེ་དམ་བཅའ་ཅིག་འབད་དགོ་པས་ཟེར། ད་ཨ་ནི་སེམས་ཀྱི་དཀྱིལ་ནང་ལུ་བཞག་སྟེ་སྦེ་ད་ཨ་ནི་སེམས་ཁ་ལུ་བཞག་སྨ་རེ་ཟེར། ཁྱིམ་གྱི་ནང་ལུ་ཁྱོད་གྱལ་མགོ་ལུ་མ་སྡོད་ཟེར། རོགས་ཀྱིས་ཏེ་ད་ག་ཅི་གོ་ཅི་ཕུལ་མི་བཅའ་མི་ཐོན་པ་ཅིན་ཨ་ནི་མ་ལེན་ཟེར། ཏེ་བསྔོ་བ་གནང་གནང་སྨོན་ལམ་གནང་གནང་ཟེར་བསྔོ་བ་དང་ཡོན་བཤད་རེ་ཏེ་འབད་བཅུག་པ་ཅིན་ཨ་ནི་མ་འབད་ཟེར། ཆོས་ཀྱི་གཏམ་མ་བཤད་ཟེར། རོགས་ཀྱིས་ཆང་དྲངས་པ་ཅིན་ཆང་མ་འཐུང་ཟེར། དེ་ལས་རྟ་རྒྱུག་མ་འབད་ཟེར། ཏེ་ཉིནམ་ཕྱེད་ཀ་ལས་བརྒལ་མ་སྡོད་པར་ཉིན་ཕྱེད་འགྱོཝ་ཅིག་ཨིན་ཅི་མིན་ཅི་ལོག་ནཱ་ལུ་ལོག་བྱོན་སྨ་རེ་ཟེར། ཨ་ནི་བདུན་འདི་ཏེ་ང་བཅས་ཨའི་དང་བུ་གཉིས་ཀྱི་བར་ན་ཁོ་གི་དམ་ཚིག་ཨིན། དེ་འབད་ནི་འདི་གིས་ཁྱོད་ཀྱིས་ཏེ་དེ་ལས་ད་སེམས་ཁ་ལུ་བཞག་སྟེ་སྦེ་ག་དེ་འབད་རུང་འབད་དགོ་སྨ་རེ་ཟེར་ཡུམ་གྱིས། ད་ཨ་ནི་སྦེ་གསུངམ་ད་ལུ་སྲས་ཀྱིས་ཏེ་ལགས་སོ་ང་གིས་དེ་སྦེ་ཕྱག་ཞུ་གེ་ཟེར། ཏེ་གསུངས་སྦེ་ཞིནམ་ལས་ཏེ་དེ་ལས་སྲས་བྱོན་སོ་ཡི་ཟེར། དང་པ་ཡུམ་གྱིས་དེ་ལས་སྲས་དང་པ་མདོ་སྡེ་གི་ཕྱག་ཞུ་སྟེ་སྦེ་ཏེ་རྗེ་བཙུན་མི་ལ་རས་པ་དང་མར་པ་མགོ་ལེགས་ཀྱིས་གཙོ་བྱས་པའི་གི་ཏེ་དེ་ལས་ད་དགེ་སློང་བཞི་དེ་ཅིག་བཏང་ཡི་ཟེར། ཨ་ནི་ཁོང་བཞི་འདི་ལུ་ཡང་ཏེ་དམ་བཅའ་བདུན་ཡུམ་གྱིས་སྲས་ལུ་གསུངས་པའི་དམ་བཅའ་བདུན་འདི་གསུངས་སྦེ་ཞིནམ་ལས་ཏེ་རྟིང་བདའ་སྟེ་སྦེ་བཏང་ཡི་ཟེར་མས། ཏེ་དེའི་སྐབས་ལུ་ཡུམ་མོ་ར་རྐྱངམ་ཅིག་བཞུགསཔ་ད་ལུ་ཏེ་ཧེ་མ་དང་མ་འདྲཝ་གི་ཐུགས་ལུ་གནམ་མེད་ས་མེད་ཚ་གྱང་བྱུང་ཡི་ཟེར་མས། ཏེ་ཡུམ་སྤྱན་ལས་སྤྱན་ཆབ་སྦེ་ལེ་ཤ་ཅིག་ཏེ་དེ་ལས་ནི་ཤོར་ཡི་ཟེར་མས། ཏེ་ག་ལས་ཡུམ་ཏེ་བཤུམ་བཤུམ་ཨིན་པས། ཏེ་དེ་ལས་ཡུམ་གྱི་ཐུགས་ལུ་ད་ངེ་གི་བུ་འདི་ཨ་རྟག་འབད་བ་ཅིན་ཟླཝ་རེ་གཉིས་གཉིས་དེ་རེ་ད་སེམས་ཅན་གྱི་དོན་དག་ལུ་ས་གོ་གཞན་ཁ་ལུ་བྱོན་ས་ཅིག་རུང་ང་དེ་བཟུམ་མའི་གི་སེམས་མ་དགའ་བར་འབད་ནི་མེད། ཚ་གྱང་ལང་ནི་མེད། ངེ་གི་བུ་འདི་ཉིནམ་གཅིག་འགྱོ་བ་ལས་དེ་བཟུམ་མའི་གི་ཏེ་སེམས་མི་དགའ་བར་བྱུང་ཡི། དེ་འབད་ནི་འདི་གིས་ད་བར་ཆད་ཅིག་ཡོདཔ་འདྲས་ཟེར་མནོ་སྟེ་སྦེ་ཡུམ་མོ་ར་གི་ཐུགས་བཞེད་དེ་སྦེ་གནང་ཡི་ཟེར་མས། དང་པ་མདོ་སྡེ་དང་ཕྱག་ཞུ་རྗེ་བཙུན་མི་ལ་མར་པ་མགོ་ལེགས་འདི་ཚུ་ག་ར་ཏེ་ཕར་ལྷོ་བྲག་རྔ་མ་ཆུ་ཤུལ་དུ་ཕེབས་ཕེབསཔ་ཨིན་ཟེར་མས། ད་དེ་ནང་ལུ་ཏེ་དགེ་སློང་ལེ་ཤ་ཅིག་ཚོགས་སྡོད་ནུག་ཟེར་མས། ཏེ་དགེ་སློང་ལེ་ཤ་ཅིག་ཚོགས་སྡོདཔ་ད་ལུ་གྱལ་ཁ་ལུ་མི་ལེ་ཤ་ཅིག་འཛོམས་ཏེ་སྡོད་མས། ཏེ་དཔོན་སློབ་འདི་ཚུ་གིས་ད་རྗེ་བཙུན་མི་ལ་དང་ཏེ་སྲས་དང་པ་མདོ་སྡེ་ཁོང་ཆ་ཁྱབ་ཏེ་བླམ་དགེ་བཤེས་གཉེན་འདི་ཚུ་གི་གྱལ་གྱི་འོག་ལུ་ཏེ་མི་ནགཔ་འདི་ཚུ་གི་གྱལ་གྱི་མགུ་ཏོ་ཁ་ལུ་སྡོད་དེ་ཨིན་པས། ཏེ་ཨ་ནི་འབདཝ་ད་ལུ་གྱལ་མགུ་ཏོ་ཁར་ཡོད་པའི་གི་བླམ་ཏེ་དགུང་ལོ་བགྲེས་བགྲེསཔ་འདི་ཚུ་གིས་ཏེ་སྲས་དང་པ་མདོ་སྡེ་ཨིན་ན་མེན་ན་ཟེར་མནོ་སྟེ་སྦེ་ཐེ་ཚོམ་ཅིག་ཟ་སོང་ཡི་པས་ཧེ་མ། ཏེ་ལྟ་བ་བཏངམ་ད་ལུ་སྲས་དང་པ་མདོ་སྡེ་ཨིནམ་ཤེས་ཏེ་སྦེ་ཏེ་ཨིན་ཅི་མིན་ཅི་ཡང་གྱལ་མགུ་ལུ་བྱོན་དགོ་ཟེར་ཏེ་གདན་དྲངམ་ད་ལུ་སྲས་ཀྱིས་གྱལ་མགུ་ལུ་མ་བྱོན་ཟེར་མས། ཏེ་གྱལ་མགུ་ར་འབད་ནི་འདི་གིས་ཏེ་རོགས་ཀྱིས་འབུལ་བ་ཕུལཝ་ད་འབུལ་བ་ཡང་ལེན་དགོཔ་ཐལ་སོ་ནུག། ཏེ་དེ་ལས་དེ་ནང་ལུ་བསྔོ་བ་གནང་ཡོན་བཤད་སྦེ་ཏེ་དེ་ལས་དེ་སྦེ་འབད་དགོ་པས་ཐལ་སོ་ནུག། དེ་འབད་ནི་འདི་གིས་ཡུམ་གྱིས་འབུལ་བ་མ་ལེན་བསྔོ་བ་དང་ཡོན་བཤད་མ་འབད་ཟེར་མི་དམ་བཅའ་དེ་འགལ་སོ་ནུག། ཏེ་དེ་ལས་དེ་ནང་ལུ་དགེ་བཤེས་གཉེན་འདི་ཚུ་གིས་ཏེ་ཆོས་ཀྱི་སྐོར་ལས་དོགས་པ་དང་འདི་ཚུ་དྲིཝ་ད་ལུ་ཏེ་འདི་ཚུ་གིས་ཏེ་ལན་ནི་ཏེ་གསུང་དགོཔ་ཐལ་སོ་ནུག། འདི་ཚུ་གིས་ལན་གསུངམ་ད་ལུ་ཏེ་ག་ར་གིས་ཕར་གནམ་མེད་ས་མེད་མཁས་པ་ཨིན་པས་ཟེར་ཡིད་ཆེས་སྦེ་དེ་སྦེ་འབད་ཡི་ཟེར་མས། ཏེ་དེ་ནང་ལུ་མི་དྲག་དྲགས་འདི་ཚུ་གིས་ཏེ་རིམ་པ་བཞིན་དུ་ཆང་དྲངམ་ད་ལུ་ཏེ་དེ་ལས་ཆང་དྲངམ་ལེ་ཤ་ཐོན་འབད་ནི་འདི་གིས་རིལ་ཨ་ཙི་རེ་ཨ་ཙི་རེ་ཏེ་འཐུང་དགོ་པས་ཟེར་མནོ་སྟེ་སྦེ་ཏེ་ཐུགས་བཞེད་གནང་སྟེ་སྦེ་ཨ་ཙི་ཨ་ཙི་འཐུང་བའི་བར་ན་ར་ཏེ་ལེ་ཤ་བཞེས་ད་ནུག། གྱལ་མགུ་སྡོད་མི་གི་ད་བླམ་ཆ་ཁྱབ་ད་བླམ་མར་པ་གིས་སྲས་འོག་ལུ་བཞག་ང་བཅས་གྱལ་མགུ་སྡོད་ནི་འདི་ད་རྩ་ལས་མི་བཏུབ་ཟེར་དེ་སྦེ་གསུངས་ཏེ་སྦེ་ ཏེ་བླམ་རྒན་གོག་སྡོད་མི་འདི་ཚུ་ག་ར་རང་སོ་སོའི་འགན་འབག་སྟེ་སྦེ་ཏེ་སྲས་ཀྱི་འོག་ལུ་ཡར་སོ་ནུག། ཏེ་གཞན་སྲས་དང་པ་ཏོ་ཏེ་བླམ་འདི་ཚུ་གི་འོག་ལུ་མི་ནགཔ་འདི་ཚུ་གི་གུ་ལུ་ཏེ་བཞུགས་བཞུགསཔ་ཨིན་མས། ཏེ་ཨིན་རུང་བླམ་འདི་ཚུ་ག་ར་སྲས་ཀྱི་འོག་ལུ་ཏེ་རང་སོའི་གདན་འབག་ཅི་འབག་ཅི་འབག་ཅི་སྦེ་ཏེ་མར་སྤོ་ཡར་སོ་ནུག། དེ་ལས་དེ་འབད་ནི་འདི་གིས་ཏེ་སྲས་དང་པ་ཏོ་འདི་ཏེ་རྒན་གོག་ཕོག་ཅི་ནུག། ཏེ་དེ་ནང་འབུལ་བ་ཕུལ་མི་ཐོནམ་ད་ལུ་ཏེ་ལེན་དགོཔ་རྐྱབ་ད་ནུག། དེ་ལས་ད་བསྔོ་བ་དང་ཡོན་བཤད་འདི་ཚུ་ཡང་ཏེ་ད་རྒན་གོག་འབད་ནི་འདི་གིས་འབད་དགོཔ་ཐལ་སོ་ནུག། དེ་ལས་བླམ་དགེ་བཤེས་གཉེན་འདི་ཚུ་གིས་ཏེ་སྲས་ལུ་དྲི་བ་རེ་དྲིས་འབདཝ་ད་ལུ་ཏེ་དེ་ལས་ཆོས་ཀྱི་སྐོར་ལས་ད་ལོ་རྒྱུས་འདི་ཚུ་གསུངས་འབདཝ་ད་ལུ་དེ་ནང་ཡོད་མི་གི་བླམ་དགེ་བཤེས་གཉེན་འདི་ཚུ་ཡང་ད་བླམ་མར་པའི་གི་སྲས་འདི་གནམ་མེད་ས་མེད་མཁས་པ་ཨིན་པས་ཟེར་ཏེ་དེ་སྦེ་ཡིད་ཆེས་ཡི་ཟེར་མས། གྲྭཔ་འདི་ཚུ་གིས་ཏེ་རྩ་ཡི་རྩ་ཡི་ར་འོང་སྟེ་སྦེ་ཏེ་ཆང་དྲང་དྲངམ་མས། ཏེ་ཆང་མ་བཞེས་པར་སྡོདཔ་ད་ལུ་ཏེ་ག་ར་གིས་ཏེ་ཨ་ཙི་རེ་ཨིན་ཅི་མིན་ཅི་བཞེས་དགོ་ཟེར་ལོག་ཅི་ལོག་ཅི་ར་ཏེ་ད་ཞུ་འབདཝ་ལས་བརྟེན་ཏེ་ད་ཆང་ཨ་ཙི་རེ་འཐུང་དགོཔ་ཐལ་སོ་ནུག། དེ་ལས་དེ་ཅིག་བར་ན་ད་ཉིནམ་ཕྱེད་ཡོལ་ཏེ་སྦེ་ཡར་སོཔ་མས། དེ་ཁར་ལུ་ཧ་ལམ་ཆུ་ཚོད་1-2་སྐོར་ཤ་ཤི་ཤིཝ་ཨིན་མས། དེ་གིས་རྗེ་བཙུན་མི་ལ་གིས་ཏེ་སྲས་དང་པ་ཏོ་འདི་ལུ་བླམ་རིན་པོ་ཆེ་ཟེར། ད་ཡུམ་གྱིས་གསུངས་མི་གི་དམ་བཅའ་འདི་ཚུ་ཡང་ཧ་ལམ་ག་ར་ཏེ་དམ་བཅའ་ལས་འགལ་སོ་ཡི་ཟེར། རྒན་གོག་མ་སྡོད་ཚུགས་དང་རྒན་གོག་ལུ་སྡོད་དགོཔ་རྐྱབ་ད་ནུག། ཏེ་འབུལ་བ་མ་ལེན་ཟེར་དང་འབུལ་བ་ལེན་དགོཔ་རྐྱབ་ད་ནུག། བསྔོ་བ་དང་ཡོན་བཤད་མ་འབད་ཟེར་གསུངམ་དང་དེ་འབད་དགོཔ་རྐྱབ་ད་ནུག། ད་ཆོས་ཀྱི་བགྲོ་གླེང་མ་འབད་ཟེར་གསུངམ་དང་དེ་འབད་དགོཔ་རྐྱབ་ད་ནུག། དེ་ལས་ཆང་མ་འཐུང་ཟེར་གསུངས་གསུངསམ་སྦེ་དེ་ནི་འཐུང་དགོཔ་རྐྱབ་ད་ནུག། ཏེ་ཨ་ནི་འབདཝ་ད་ད་ཡུམ་གྱིས་དམ་བཅའ་གསུངས་མི་ད་མང་ཤོས་ལས་འགལ་ཡར་སོ་ཡི། ད་ཉིནམ་ཕྱེད་ཡར་སོ་ནུག། དེ་འབད་ནི་འདི་གིས་ད་བླམ་རིན་པོ་ཆེ་ག་དེ་འབད་རུང་ལོག་ཕར་ལོག་བྱོན་གེ་ཟེར་ཏེ་རྗེ་བཙུན་མི་ལ་གིས་སྲས་དང་པ་ཏོ་འདི་ལུ་དེ་སྦེ་ཞུ་ཞུཝ་ཨིན་ཟེར་མས། དེ་ལས་སྲས་དང་པ་ཏོ་འདི་གིས་རྗེ་བཙུན་མི་ལ་ལུ་ཨོ་མཐུ་ཆེན་ཟེར་རྗེ་བཙུན་མི་ལ་གི་མཚན་ལུ་མཐུ་ཆེན་ཟེར་ཞུ་འབད་དོ། དེ་འབད་ནི་ཨོ་མཐུ་ཆེན་ད་ཁྱོད་ཀྱིས་གསུངས་མི་འདི་ཏེ་བདེན་ཟེར་གསུངས་སྦེ་ཏེ་ལོག་བྱོན་ནི་འབདཝ་ཨིན་ཟེར་མས། བྱོན་ནི་འབདཝ་ད་ལུ་ད་སྲས་དང་པ་ཏོ་འདི་ཁོ་རའི་གི་ཨ་ཞང་ད་ཡུམ་བདག་མེད་མ་གི་ཕོ་རྒནམ་འདྲཝ་ཅིག་ཨིན་དོ་མས། ད་ཨ་ནི་ལྷོ་བྲག་ནང་ལུ་ཕྱུགཔོ་ཅིག་ཡོད་པས་ཟེར་མས། བུ་མེད་མི་ཅིག། ད་ཨ་ནི་གི་རྟ་ཕོ་རོག་སྤུངས་དཀར་ཟེར་མི་གི་ཏེ་རྟ་གནམ་མེད་ས་མེད་ལེགས་ཤོམ་ཅིག་ཏེ་སྒ་མ་ཐོབ་ཐོབ་རྐྱབ་སྦེ་ད་སྲས་དང་པ་ཏོ་འདི་འབད་ས་ལུ་འཁྱིད་འོང་སྟེ་སྦེ་ཏེ་ཨ་ནི་ཨ་ཞང་འདི་གིས་ཚ་བོ་ཡར་ལོང་ཟེར། ད་ཁྱོད་ཆོས་འདི་ཏེ་མཁས་པའི་གི་ཐག་ཆོད། ད་ཨ་ནི་རྟ་འདི་ཁ་ལུ་རྟ་རྒྱུག་ཅིག་འབད་ཤིག་ཟེར། ད་ཨ་ནི་རྟ་འདི་གི་སྲབ་མདའ་ཏེ་སྲས་དང་པ་ཏོ་འདི་གི་ཕྱག་ལུ་ཕུལ་ཕུལཝ་ཨིན་ཟེར། ཕུལཝ་ད་ལུ་ཏེ་དེ་ལས་སྲས་དང་པ་ཏོ་འདི་གིས་ཨ་ཞང་འདི་ལུ་ད་ཤུལ་ལས་ཨིན་པ་ཅིན་ཏེ་ཨ་ཞང་གིས་ག་གསུངས་མི་འདི་ང་གིས་ཉན་གེ་ཟེར། ད་རིས་འདི་ང་རྟ་རྒྱུག་མི་རྐྱབ་ཟེར། ང་འོང་པའི་གི་སྐབས་ལུ་ངེ་གི་ཡུམ་བདག་མེད་མ་གིས་ཏེ་ང་ལུ་བསླབ་བྱ་གསུངས་གསུངསམ་ལེ་ཤ་ཡོད། དམ་བཅའ་གསུངས་གསུངསམ་ལེ་ཤ་ཡོད། ད་ཨ་ནི་མང་ཤོས་ཆེ་ཤོས་ཅིག་ད་ཡུམ་གྱི་ཏེ་བསླབ་བྱ་ལས་འགལ་ཡར་སོ་ཡི་ཟེར། ད་རྟ་རྒྱུག་རྐྱབ་ད་པ་ཅིན་ཏེ་ཡུམ་གྱིས་བསླབ་བྱ་གསུངས་མི་གི་ཏེ་བསླབ་བྱ་ག་ར་ང་གིས་འགལ་ཚརཝ་ཨིན་པས་ཟེར། ད་ཨ་ནི་སྦེ་ཨ་ཞང་ལུ་ཨ་ནི་སྦེ་གསུངས་གསུངསམ་ཨིན་ཟེར་མས་སྲས་དང་པ་ཏོ་འདི། ཏེ་ཨ་ནི་སྦེ་གསུངམ་ད་ལུ་ཏེ་དེ་ལས་ཨ་ཞང་འདི་གིས་སྲས་ལུ་ད་བདག་མེད་མ་དབང་ཆེ་ས་ཅིག་རུང་ངེ་གི་སྲིངམོ་ཨིན་ཟེར། ང་ག་དེམ་ཅིག་ཞན་དྲགས་སྦེ་སྐྱོ་དྲགས་ཨིན་ས་ཅིག་རུང་ང་མོ་གི་ཕོ་རྒནམ་ཨིན་ཟེར། ཏེ་ཁྱོད་མོ་གི་ཁ་ལུ་ཉན་པ་ཅིན་ཏེ་ངེ་གི་ཁ་ལུ་ག་ཅི་སྦེ་མི་ཉན་སྨོ་ཟེར། གཏམ་དཔེ་ལུ་ཏེ་ཨ་ཞང་ཆུ་གིས་འབག་རུང་ཡང་ལྕགས་ལས་སྦེ་མ་བཟུང་ཟེར་དེ་སྦེ་སླབ་ཨིན། ཨ་ནི་དོན་དག་འདི་ཏེ་ཨ་ཞང་གི་ཁ་འདི་ཏེ་དབང་བཙན་པའི་གི་ལོ་རྒྱུས་ཨིན་ཟེར། དེ་འབདཝ་ལས་བརྟེན་ད་ད་རིས་ག་དེ་འབད་རུང་རྟ་རྒྱུག་འབད་དགོ་ཟེར། ཏེ་རྟ་རྒྱུག་རྐྱབ་སྦེ་འབད་ཚར་ཡི། དེའི་རྟིང་མ་ཏེ་སྒ་ཆས་དང་བཅས་པ་སྦེ་ང་གིས་རྟ་འདི་ཁྱོད་ལུ་ཕུལ་ནི་ཨིན་ཟེར། ད་ཨ་ནི་སྦེ་ཨ་ཞང་འདི་གིས་སྲས་དང་པ་ཏོ་འདི་ལུ་ཨ་ནི་སྦེ་ཞུ་སྟེ་སྦེ་ཏེ་སྲས་ཀྱི་ཕྱག་ལས་འཐེན་ཏེ་སྦེ་ཏེ་ད་སྲས་རྟ་ཁ་ལུ་བཀལ་བཀོཝ་མས། དེ་འབད་ནི་འདི་གིས་སྲས་དང་པ་ཏོ་འདི་ཏེ་རྟ་རྒྱུག་མ་རྐྱབ་པར་འགྱོ་ར་མ་བཏུབ་ཟེར་མས། རྟ་རྒྱུག་མ་རྐྱབ་རང་རྐྱབ་ཡར་སོང་མས། དེའི་སྐབས་ལུ་རྟ་རྒྱུག་མ་རྒྱུག་རང་རྒྱུག་འགྱོ་སྟེ་སྦེ་ཏེ་དེ་ལས་ད་སྲས་དང་པ་ཏོ་འདི་རྟ་རྒྱུག་རྐྱབ་བཅུག་ཨིན་མས། ཏེ་སྲས་དང་པ་ཏོ་འདི་རྟ་རྒྱུག་རྐྱབ་ད་ལུ་ད་རྟ་རྒྱུག་རྐྱབ་རུང་ཡང་གནམ་མེད་ས་མེད་གཟུགས་ཀྱི་རྩལ་ལག་ཆེ་བ། དེ་ལས་རྟ་ཁ་ལུ་ཞོན་བྱོནམ་ད་ལུ་གནམ་མེད་ས་མེད་མཛེས་ཏོག་ཏོ་སྦེ་འབད་ནི་འདི་གིས་ཏེ་དེ་ནང་ཡོད་མི་གི་འཛོམས་ཀྱི་མི་ག་ར་ཏེ་བླམ་མར་པའི་གི་སྲས་དང་པ་ཏོ་འདི་ཏེ་ཆོས་འཇིག་རྟེན་གཉིས་ཀ་ལས་ཏེ་ད་མཁས་པ་ཨིན་པས་ཟེར་ཨ་ནི་སྦེ་སླབ་ཅི་ཟེར་མས། དེ་ལས་ད་རྗེ་བཙུན་མི་ལ་གིས་ཏེ་སྲས་དང་པ་ཏོ་འདི་ལུ་བླ་མ་ལགས་ད་ཡུམ་གྱིས་གནང་མི་གི་དམ་བཅའ་འདི་ཚུ་ག་ར་ཤོར་སོ་ཡི། ད་ཁྲོམ་གྱི་མཇུག་མ་བསྡུ་ལས་ད་མི་གཞན་མི་འདི་ཚུ་མ་སྐྱེསཔ་ལས་ཏེ་ག་དེ་འབད་རུང་ལོག་ཕར་ལོག་བྱོན་གེ་ཟེར། ཏེ་ལོག་ཅི་ལོག་ཅི་ར་ཞུ་སྟེ་སྦེ་དེ་ལས་ཏེ་སྲས་དར་མ་མདོ་སྡེ་ད་ཁོ་རའི་ཨ་ཞང་གིས་ཕུལ་མི་གི་རྟ་ལུ་ཏེ་ཆིབས་སྦེ་ཏེ་རྗེ་བཙུན་མི་ལ་དང་ཏེ་ད་མར་པ་མགོ་ལེགས་འདི་ཚུ་གིས་ཕྱག་ཞུ་སྦེ་ཏེ་བྱོན་ཡི་ཟེར་མས། དེ་གི་སྐབས་ལུ་རྗེ་བཙུན་མི་ལ་གིས་ཏེ་ཆིབས་ཀྱི་ད་ཐགཔ་ཆིབས་ཐུར་འདི་རྗེ་བཙུན་མི་ལ་གིས་བཟུང་སྦེ་བྱོན་བྱོནམ། ཏེ་སྲས་དར་མ་མདོ་སྡེ་གིས་ང་མི་ཨ་རྒས་མེན། ངེའི་རྟ་ལུ་མ་ཆབ་འདི་མེན། ཏེ་རྟ་གི་ཐགཔ་འདི་ཏེ་བཟུང་མི་དགོ་ཟེར་དེ་སྦེ་གསུངས་ཏེ་སྦེ་ཏེ་དེ་བ་འདི་ཁྱོད་ར་ཧེ་མ་སོང་ཟེར་རྗེ་བཙུན་མི་ལ་ལུ་དེ་སྦེ་བཀའ་གནང་སྦེ། ཏེ་ད་རྗེ་བཙུན་མི་ལ་དང་ཕྱག་ཞུ་མི་འདི་ཚུ་ཧེ་མ་ཏེ་སྐུ་རྒྱབ་ཐལཝ་ད་ལུ་ཏེ་དེ་ལས་སྲས་དར་མ་མདོ་སྡེ་ཁོ་ར་རྟིང་བདའ་ཡི་བདའ་ཡི་བདའ་ཡི་སྦེ་བྱོན་བྱོནམ་ཨིན། ད་སྲས་དར་མ་མདོ་སྡེ་རྟ་ལུ་ཆིབས་ཏེ་སྦེ་ལུང་པ་ཞིང་ཟེར་མི་གི་ས་གོ་འདི་ནང་ལྷོད་དེ་སྦེ་ཏེ་ཨ་ནི་གི་ལུང་འདི་ནང་ལས་ཕར་ཏེ་བྱོནམ་ད་ལུ་ཏེ་ལམ་གྱི་ཕྱོགས་གཅིག་ཁ་ཐུག་ལུ་ཏེ་བྱག་དང་ཏེ་ཆུ་འཐབ་སྟེ་སྦེ་ཏེ་འབད་ས་གི་ས་གོ་ཡོད་དོ་མས། ད་ཨ་ནི་ལུང་པའི་ཕྱོགས་གཅིག་ཁ་ཐུག་ལུ་ཏེ་ད་ནགས་གནམ་མེད་ས་མེད་སྟུག་པག་པ་སྦེ་ཡོད་དོ་མས་ནགས་ཚལ། ད་ཨ་ནི་གི་ནགས་ཚལ་གྱི་སྦུག་ལུ་ཏེ་བྱ་སེརཔོ་ཟེར་མི་འདི་གིས་ཚང་བཅའ་སྟེ་སྦེ་ཡོད་དོ་མས། ད་ཨ་ནི་གི་ས་གོ་ནང་ལུ་ཕར་རྟ་ཡི་གི་རྨིགཔ་འདི་ཏེ་མར་རྡོ་ཁར་རེག་སྟེ་སྦེ་ཀྲེག་ཀྲེག་ཀྲེག་ཟེར་སླབ་སྟེ་སྦེ་བྱོནམ་ད་ལུ་ཏེ་དེ་ལས་དེ་ནང་ཨ་ནི་བྱག་འདི་གི་ད་ཨ་ནི་ནགས་ཚལ་འདི་གི་སྦུག་ན་ལུ་ད་བྱ་སེརཔོ་མ་མེད་བདུན་ཡོད་དོ་མས། ད་ཨ་ནི་འདྲོག་པའི་ཤུགས་ཀྱིས་ཏེ་བྱ་འདི་ཚུ་ཕར་ད་ཟེར་འཕུར་འགྱོཝ་ད་ལུ་དེ་གིས་སྦེ་རྟ་འདྲོག་སྟེ་སྦེ་ཏེ་རྟ་གནམ་མེད་ས་མེད་འཆམ་རྐྱབ་འགྱོཝ་ད་ཏེ་ད་སྲས་དར་མ་མདོ་སྡེ་ཏེ་ཆིབས་ལས་ད་སྐུ་འབབ་ཤོར་སོ་ནུག། ཏེ་དར་མ་མདོ་སྡེ་ཆིབས་ལས་སྐུ་འབབ་ཤོརཝ་ད་ལུ་ཞབས་ཏེ་ཡར་རྟ་ཡི་གི་ཨ་ནི་ད་ང་བཅས་ཞབས་བཙུགས་ས་གི་གཡབ་ཟེར་འདུག། ཏེ་ཨ་ནཱ་ལུ་ཚུད་དེ་སྦེ་ཏེ་དེ་ལས་རྟ་གིས་དྲུད་དེ་སྦེ་བདའ་སྟེ་སྦེ་ཏེ་མདའ་རྒྱང་གང་དེ་ཅིག་རྟ་གནམ་མེད་ས་མེད་ཏེ་ཤུགས་སྦེ་རྒྱུག་རྒྱུག་སྟེ་སྦེ་ཏེ་སྲས་དར་མ་མདོ་སྡེ་མདའ་རྒྱང་གང་དེ་ཅིག་དྲུད་འབག་ཅི་འདུག། ཨ་ནི་འབདཝ་ད་ལུ་ད་སྲས་དར་མ་མདོ་སྡེ་གི་དབུ་ཆག། དེ་ལས་དབུ་ལས་ཀླདཔ་དང་ཁྲག་འདི་ཚུ་གནམ་མེད་ས་མེད་ཐོན་སྦེ་ཏེ་རྟ་འདི་རྒྱུག་འགྱོ་དོ་ཟེར་མས། ཏེ་རྗེ་བཙུན་མི་ལ་རྒྱབ་ལྟ་ལོག་གོ་གཟིགསཔ་ད་ལུ་ཏེ་མི་མེད་པའི་གི་རྟ་འདི་ཏེ་གནམ་མེད་ས་མེད་རྒྱུག་འགྱོ་ས་གཟིགས་ཏེ་སྦེ་ད་མེན་ད་སྲས་དར་མ་མདོ་སྡེ་ཆིབས་ལས་སྐུ་འབབ་ཤོར་སོ་འདྲས་མནོ་སྟེ་སྦེ་ཏེ་རྗེ་བཙུན་མི་ལ་གིས་རླུང་བཟུང་སྟེ་སྦེ་ཏེ་རྒྱུག་འགྱོཝ་ད་ལུ་ཏེ་དེ་ལས་ཆིབས་འདི་བདའ་སོ་ཡི། ཏེ་ཕར་ཤིང་ཅིག་ཁར་བཏགས་ནགས་ཚལ་ནང་ལུ། དེ་ལས་སྲས་དར་མ་མདོ་སྡེ་གི་ཞབས་ཏེ་གཡབ་ནང་ལས་བཏོན་ཏེ་སྦེ་འབད་བའི་སྒང་ལས་ཏེ་སྲས་དར་མ་མདོ་སྡེ་ཐུགས་དྲན་མེད་ཨིན་པས་ཟེར། སྲས་དར་མ་མདོ་སྡེ་གི་ཏེ་དབུ་འདི་ཏེ་རྗེ་བཙུན་མི་ལ་རས་པའི་གི་ཏེ་ཕང་པ་ལུ་ཏེ་བཀལ་སྦེ་གཟིགསཔ་སྒང་ལས་རྗེ་བཙུན་མི་ལ་གིས་དབུ་འདི་ཏེ་དེ་ལས་ཕར་རྒྱས་སྦེ་བཀག་བཏང་འདུག་ཟེར་མས། དེ་ཁ་ལས་ཀླདཔ་དང་ཏེ་ཁྲག་ཏེ་གནམ་མེད་ས་མེད་ཤུགས་སྦེ་ཏེ་ཐོན་དོ་ཟེར་མས། དེ་ལས་རྗེ་བཙུན་མི་ལ་གཞན་འབད་ཐབས་ནི་ག་ནི་མ་བྱུང་པས། ཏེ་ངུ་བཤུམས་ཏེ་སྦེ་ད་སྤྱན་ཆབ་ཤོར་ཏེ་སྦེ་ཏེ་བཞུགས་བཞུགས་པ་ན་ལུ་ཏེ་ཆ་རོགས་སློབམ་འདི་ཚུ་ཡང་མཐོང་ཡི་ཟེར། ཆ་ཁྱབ་ཀྱིས་སྲས་དར་མ་མདོ་སྡེ་གི་ཕྱག་དང་ཞབས་ལས་བཟུང་སྟེ་སྦེ་ཏེ་ད་སྲས་དར་མ་མདོ་སྡེ་དར་མ་མདོ་སྡེ་ཟེར་མཚན་ལས་སྦེ་ཏེ་འབོ་ཅི་ཟེར་མས། ཏེ་ཁོང་ཆ་ཁྱབ་ཏེ་ག་ར་བཤུམས་ད་འདུག། བཤུམས་སྦེ་ཏེ་འབད་ནི་མ་གཏོགས་གཞན་འབད་ཐབས་འདི་མིན་འདུག་ཟེར་མས། ཏེ་དེ་ལས་ཁོང་ར་ལོ་རྒྱུས་སླབ་སྟེ་སྦེ་ད་སྲས་ཀྱི་ཆིབས་ལུ་ནི་མི་ཆགས་པས། ད་དགྲ་འདྲེ་ནང་སྦེ་ཞུ་གེ་ཟེར། ཏེ་ཨ་ནི་དགྲ་འདྲེ་ནང་ཞུ་ནི་གི་དོན་དུ་ལུ་ཏེ་དེ་ལས་དར་ཡུག་ཅིག་འདུག་མས། ཨ་ནི་དབུ་ལུ་དཀྲིས་སྲས་དར་མ་མདོ་སྡེ་གི། ཏེ་ད་དགྲ་འདྲེ་ཅིག་རས་ཀྱི་དགྲ་འདྲེ་ཅིག་བཙེམས་ཏེ་སྦེ་སྡོད་པའི་བར་ན་ར་ཏེ་ད་སྲས་དར་མ་མདོ་སྡེ་ལོག་ཐུགས་དྲན་པ་རྙེད་དེ་ཡི་ཟེར་མས། ཏེ་ཐུགས་དྲན་པ་རྙེད་ཞིནམ་ལས་སྤྱན་ཨ་ནི་སྦེ་ཧྲིག་ཧྲིག་ཧྲིག་བཏང་རྗེ་བཙུན་མི་ལ་ལུ་ཏེ་གཟིགསཔ་མས་ཟེར་མས། རྗེ་བཙུན་མི་ལ་ལུ་གཟིགས་ཞིནམ་ལས་དེ་ལས་སྲས་དར་མ་མདོ་སྡེ་གིས་ཨ་བོ་མཐུ་ཆེན་ཁྱོད་མཐོང་མི་འདི་གནམ་མེད་ས་མེད་ལེགས་ཤོམ་ཨིན་པས། ད་ང་རྟ་ལས་འབོ་རི་སོ་འབོ་རི་འདི་སྦེ་མགུ་ཏོ་བརྡུང་དོ་བཟུམ་ཅིག་ཡོད་ཟེར། ད་ཁྱེད་ཆ་ཁྱབ་ག་ཅི་འབད་དོ་གོ་ཟེར་དེ་སྦེ་གསུངམ་མས། མི་ལ་གིས་ད་བླ་མ་གིས་ཏེ་ཆིབས་ལུ་ནི་མི་ཆགས་པས། བྱོན་ནི་མི་ཚུགས་པས། ད་དེ་འབདཝ་ལས་བརྟེན་ཏེ་དགྲ་འདྲེ་ལུ་ཞུ་ནི་སྦེ་དེ་སྦེ་གྲ་སྒྲིག་རྐྱབ་སྟེ་སྦེ་ཡོད་ཟེར་ཏེ་དེ་སྦེ་ཞུ་ཡི་ཟེར། དེ་སྦེ་ཞུཝ་ད་ལུ་སྲས་དར་མ་མདོ་སྡེ་གིས་ཏེ་ང་གིས་རྟ་ལུ་ཆགས་ག་མི་ཆགས་ག་བལྟ་གེ། ཁྱོད་ར་སྐེ་རགས་འདི་བཀག་སྟེ་སྦེ་འབག་ཤོག། གཤགས་ཏེ་སྦེ་འབག་ཤོག་ཟེར་དེ་སྦེ་གསུངམ་མས་ཟེར། དེ་ལས་སྐེ་རགས་འདི་བཀག་སྟེ་སྦེ་ཕུལཝ་ད་ལུ་ཕྱེད་ཀ་གིས་དབུ་ལུ་བཅིངས། ཕྱེད་ཀ་སྐུ་གཟུགས་ལུ་བཅིངས་ཏེ་སྦེ་ད་ང་རྟ་ཁ་ལུ་བཀལ་ཟེར་ཏེ་དེ་སྦེ་གསུངམ་མས། དེ་ལས་ད་ཕྱག་ཞུ་མི་འདི་གིས་སྲས་དར་མ་མདོ་སྡེ་ལོག་རྟ་ལུ་ཏེ་བཀལ་ཏེ་སྦེ་ཕུལ་ཕུལཝ་ཨིན་མས། སྲས་དར་མ་མདོ་སྡེ་ཡར་ཆིབས་ལུ་བཀལ་ཏེ་སྦེ་ཕུལཝ་ད་ལུ་ཏེ་སྲས་དར་མ་མདོ་སྡེ་གིས་ད་ཨ་ཁུ་མགོ་ལེགས་ཟེར་མི་འདི་གནམ་མེད་ས་མེད་མི་ད་སྒྲིང་སྒྲི་ནག་ཐེང་ཏོག་ཏོ་ཨིན། དེ་འབད་ནི་འདི་གིས་ད་སྲས་ཆིབས་མི་གི་རྟ་འདི་གི་ད་ཐགཔ་འཁྱིད་དེ་སྦེ་འགྱོ་ཟེར། ད་གཞན་སློབམ་གཉིས་ཀྱིས་ད་གཡས་དང་གཡོན་ལས་ཏེ་སྲས་ཁོ་ར་བཅུག་ཟེར། ད་མཐུ་ཆེན་ཟེར་རྗེ་བཙུན་མི་ལ་ཧེ་མ་སོང་སྟེ་སྦེ་ཏེ་ཡབ་དང་ཡུམ་ལུ་ཏེ་ད་ཁོ་ཨ་ཙི་ཅིག་སྐུ་འབག་ཞུ་སྟེ་སྦེ་རྨ་བཏོན་ནི་སྦེ་གི་ལོ་རྒྱུས་འདི་ཚུ་ཞུ་ཟེར་ད་ཨ་ནི་སྦེ་གསུངས་གསུངསམ་མས། ཏེ་གསུངམ་དོ་བཟུམ་སྦེ་ར་ཏེ་ཨ་ཁུ་མགོ་ལེགས་ཀྱིས་རྟ་འཁྱིད། དེ་ལས་གཞན་གཉིས་ཆ་ཏེ་སྲས་དར་མ་མདོ་སྡེ་ཁར་བཤལ་བཅུག། ཏེ་རྗེ་བཙུན་མི་ལ་གིས་ཧེ་མ་སོང་འོང་སྦེ་ཏེ་རྗེ་བཙུན་མི་ལ་ཧེ་མ་བྱོན་ཏེ་སྦེ་ཏེ་ད་སྲས་མཁར་གྱི་གཟིམ་ཅུང་གི་ཏེ་ད་ཐོག་གོང་མ་ལུ་ཏེ་བླམ་མར་པའི་སྐུ་མདུན་ལུ་ལྷོད་དེ་སྦེ་ཏེ་ཕྱག་འཚལ་སྦེ་ཏེ་ད་བླམ་མར་པ་ལུ་རྗེ་བཙུན་རིན་པོ་ཆེ་གིས་ད་བླ་མ་རིན་པོ་ཆེ་ད་རེས་ང་གིས་ཏེ་ནཱ་བླམ་ལུ་ཞུ་མ་ཁོམ་པའི་གི་ཏེ་གཏམ་ཚིག་གསུམ་ཅིག་ཏེ་ཞུ་ནི་ཡོད་ཟེར་ད་ཨ་ནི་སྦེ་ཞུ་ཞུཝ་ཨིན། ཨ་ནི་སྦེ་ཞུཝ་ད་ལུ་བླམ་མར་པ་གིས་རྗེ་བཙུན་མི་ལ་ལུ་ད་ཧེ་མ་ཨིན་པ་ཅིན་ཁྱོད་ང་འབད་སར་འོང་པའི་གི་སྐབས་ལུ་ང་སེམས་དགའ་ཏོག་ཏོ་གི་ཉམས་བྱུང་མི། ད་རེས་འབདཝ་ད་ལུ་ཁྱོད་མཐོངམ་ཅིག་ཏེ་ངེ་གི་སེམས་འདི་མ་དགའ་སི་སི་ཅིག་ཏེ་བྱུང་ཡི། ཏེ་ཨིན་རུང་ནང་ཁོག་ནང་ཤོག་ཟེར་ཏེ་དེ་སྦེ་གསུངས་ནུག། རྗེ་བཙུན་མི་ལ་གིས་ཏེ་ད་དང་པ་འཇམ་ཏོང་ཏོ་སྦེ་ཞུ་མ་ཁོམ་པས། སྐད་ཐོན་མ་ཚུགས་པས། ཏེ་ད་སྤྱན་ཆབ་ཤོར་སོ་དོ་བཤུམ་ད་དོ། ཏེ་ཡུདཔ་ཅིག་ཁ་ལས་ཏེ་ད་སྲས་ཨ་ནི་སྦེ་ཏེ་རྟ་གི་འབོབ་རི་བཏང་སྟེ་སྦེ་ཏེ་རྟ་གིས་དྲུད་དེ་སྦེ་ཨ་ནི་སྦེ་དབུ་འདི་ཚུ་ཏེ་བཀག་ཨ་ནི་སྦེ་གི་ལོ་རྒྱུས་འདི་ཚུ་ཏེ་སྐུ་འབག་ཞུ་བའི་ལོ་རྒྱུས་འདི་ཚུ་ཏེ་ཞུ་ཞུཝ་ཨིན་པས། ད་ཨ་ནི་ཞུཝ་ད་ལུ་དེ་ལས་བླམ་མར་པ་གིས་ད་ངེ་གི་བུ་དར་མ་མདོ་སྡེ་འདི་ད་རིས་ལྟདམོ་བལྟ་བར་འགྱོ་ཡི་ཟེར་དེ་སྦེ་གསུངས་ནུག། ཏེ་འགྱོ་ཡི་ལགས་ཟེར་ཞུ་ནུག། ཏེ་མགུ་ཏོ་འདི་ག་ཏེ་ལུ་ཆག་སྟེ་སྦེ་ཡར་སོ་ཡི་ཟེར་ས་གོ་ག་ཏེ་ལུ་ཨ་ནི་སྐུ་འབག་ཞུ་ཞུཝ་སྨོ་ཟེར་བླམ་མར་པ་གིས་དེ་སྦེ་གསུངམ་ད་ལུ་ཡ་གིས་བླམ་མར་པ་ལུ་གཞན་ལུང་ཟེར་མི་གི་ནང་ལུ་ད་ཨ་ནི་སྐུ་འབག་ཞུ་སྟེ་སྦེ་དབུ་ཨ་ནི་སྦེ་ཆག་ཡར་སོ་ཡི་ཟེར་ཏེ་ཞུཝ་ད་དེ་ལས་བླ་མ་གིས་ད་སྐུ་འབག་ཞུ་ས་གི་ས་ཆ་འདི་གི་མིང་འདི་ལུང་པ་གཞན་ཟེར་དེ་གིས་ར་བཏུབ་པས། ད་ལྟོ་མ་ཤི་ག་ཟེར་དེ་སྦེ་གསུངས་ནུག། ད་ལྟོ་འདི་ད་མ་གཤགས་པར་བྱོན་དོ་ཟེར་དེ་སྦེ་ཞུཝ་ད་ཏེ་དེ་འབད་བ་ཅིན་རྨ་འདི་སྐྱོན་ཧིང་ག་དེ་སྦེ་འདུག་ཟེར་བླམ་མར་པ་གིས་རྗེ་བཙུན་མི་ལ་ལུ་དེ་སྦེ་བཀའ་གནང་ནུག། དེ་སྦེ་ཤོག་ཁ་རྐྱབ་ཅི་ཟེར་དེ་སྦེ་གསུངམ་ད་ལུ་དེ་ལས་རྗེ་བཙུན་མི་ལ་གིས་ད་ཁོ་རའི་གི་སྐེ་རགས་འདི་བཀག་སྟེ་སྦེ་དེ་གིས་ཏེ་དབུ་བསྡམས་ཏེ་སྦེ་ད་ཨ་ནི་སྦེ་བྱོན་དོ་ཟེར་ད་ཨ་ནི་སྦེ་ཞུཝ་ད་མར་པ་གིས་ད་རྟེན་འབྲེལ་ར་ཏེ་ད་ང་དང་བུ་དར་མ་མདོ་སྡེ་གཉིས་ཁ་གྱེས་པའི་གི་དུས་ཚོད་ཨིན་པས། མདང་ཕྱི་རུ་ངེའི་གཉིད་ལམ་ནང་ལུ་མི་ནགཔ་ཅིག་བྱུང་སྟེ་སྦེ་ཏེ་མི་ནགཔ་འདི་གིས་ཏེ་བླམ་མར་པ་ཁོ་ར་ལུ་བླམ་ནཱ་རོ་པའི་བཀའ་ཨིན། ད་ཁྱོད་ཀྱིས་དུག་གི་འདི་བཏོན་ཏེ་སྦེ་ཏེ་ང་ལུ་བསྐྱལ་ཟེར་ཏེ་དེ་སྦེ་སླབ་ཨིན་པས། ཏེ་ཨ་ནི་སྦེ་སླབ་ད་ལུ་ཏེ་བླམ་མར་པ་ཁོ་གིས་ད་བླམ་ནཱ་རོ་པའི་བཀའ་འདི་སྒྲུབ་དགོ་མནོ་སྟེ་སྦེ་དུག་ཧིང་བཏོན་ཏེ་སྦེ་ཨ་ནི་མི་ནགཔ་འདི་ལུ་སྤྲོད་ཅི་ཟེར། ད་ཨ་ནི་འབདཝ་ད་ཁོ་སེམས་དགའ་སྟེ་སྦེ་ཐོད་པའི་ནང་ཁོག་ནང་ལུ་བཙུགས་ཏེ་ཏེ་ད་གྱི་ཅུང་གི་ཁ་ཕྱེ་སྟེ་སྦེ་འགྱོ་བའི་གཉིད་ལམ་ཅིག་མཐོང་ཅི། བླམ་མར་པ་གི་གཟིམ་ལམ་ནང་ལུ་ཏེ་མཎྜལ་གྱི་སྦུག་དོང་བཏོན་པའི་གི་གཉིད་ལམ། དེ་ལས་ཉིམ་དང་ཟླཝ་གཉིས་ནམ་མཁའ་གི་དབྱིངས་ལུ་ནུབ་པའི་གི་གཉིད་ལམ། དེ་ལས་ཁྲག་གི་མཚོ་སྐམ་པའི་གི་གཉིད་ལམ། ཏེ་ཨ་ནི་བཟུམ་གཉིད་ལམ་ཏེ་རྟགས་མཚན་ངན་པ་ལེ་ཤ་ཅིག་མཐོང་ཅི། དེ་འབདཝ་ལས་བརྟེན་ད་ང་མར་སྲས་དར་མ་མདོ་སྡེ་འབད་སར་འགྱོ་ས་ཅིག་རུང་ཏེ་ཁོ་ལུ་ཕན་ཐོགས་ག་ནི་ཡང་མེད་ནི་མས། ཏེ་ང་མ་འགྱོ་བ་ཅིན་ཏེ་ང་བཅས་ང་ཕ་ཁོ་བུ་འབད་ནི་འདི་གིས་ཏེ་མི་བཏུབ་པས། ད་ཕ་དང་བུ་ཡི་དམ་ཚིག་ཨིན་པས། དེ་འབད་ནི་འདི་གིས་ཁོ་ལུ་སྙིང་རྗེའི་ཆེད་དུ་ལུ་ཏེ་ཚར་གཅིག་འགྱོ་དགོ་པས་ཟེར་ཏེ་དེ་སྦེ་གསུངས་ཏེ་སྦེ། ད་སྲས་དར་མ་མདོ་སྡེ་ཡར་སྲས་མཁར་གྱི་གཟིམ་ཅུང་གི་ནང་ཕེབས་ད་ལུ་ཏེ་བླམ་མར་པ་ཡང་མར་བྱོན་ཡི་སྦེ་མཇལ་ཡི་ཟེར་མས། དེ་ལས་སྲས་དར་མ་མདོ་སྡེ་གིས་བླམ་མར་པ་ལུ་ཏེ་ང་ད་ད་རིས་ལྟདམོ་བལྟ་བར་ལུ་འགྱོ་ཡི། ཏེ་འགྱོཝ་ད་ལུ་ཏེ་ཨ་ནི་སྦེ་ད་རྐྱེན་ངན་པ་ཨ་ནི་སྦེ་བྱུང་སྟེ་སྦེ་ཏེ་ངེ་གི་མགུ་ཏོ་འདི་ཚུ་ག་ར་ཨ་ནི་སྦེ་བཀྲུམ་སྟེ་སྦེ་ཨ་ནི་སྦེ་ཡར་སོ་ཡི། ཏེ་སྐྱོན་ག་མི་སྐྱོན་ག་ཚར་གཅིག་གཟིགས་གནང་ཟེར་ཏེ་སྲས་དར་མ་མདོ་སྡེ་གིས་དབུ་ཡབ་བླམ་མར་པའི་གི་ཕང་པ་ལུ་ཏེ་ཕུལ་ཡི་ཟེར། དེ་ལས་བླམ་མར་པ་གིས་ཏེ་དབུ་བསྡམས་བཞག་མི་གི་སྐེ་རགས་འདི་ཕར་བཤུབས་ཏེ་སྦེ་རྨའི་སྤུ་ར་འདི་ཕར་བཤུབས་ཏེ་སྦེ་གཟིགསཔ་ད་ལུ་དེ་ཁ་ལས་སྲས་དར་མ་མདོ་སྡེ་གི་དབུ་འདི་ཏེ་ཁ་གྱེས་སྦེ་བཀག་བཏང་འདུག་ཟེར་མས། དབུ་འདི་ཀླདཔ་འདི་ཚུ་ཏེ་ཕར་ཕྱི་ཁ་ལུ་གཏོར་ཏེ་སྦེ་དེ་སྦེ་ཡར་སོ་ནུག་ཟེར་མས། དེ་འབད་ནི་འདི་གིས་ཏེ་ད་བླམ་མར་པ་གིས་ད་ངེ་གི་བུ་དར་མ་མདོ་སྡེ་འདི་ད་དུས་ཚོད་ཡུན་རིངམོ་སྦེ་མི་ཐུབ་མས། མགྱོགས་པ་ར་ཏེ་ད་ཤི་ནི་ཨིན་པས་མནོ་སྟེ་དེ་སྦེ་ཐུགས་བཞེད་གནང་ཡི་ཟེར་མས། དེ་ལས་ཏེ་དེ་ཅིག་བཏང་ན་དོ་རུང་ལོག་སྟེ་སྲས་ད་རླུང་གིས་འབད་ཞིན་ན་དོ་རུང་ཐུགས་དྲན་མེད་ཡར་སོ་ཡི་ཟེར་མས། ཏེ་དེ་ལས་ད་ཡབ་བླམ་ཕ་མར་པའི་གི་ཕང་པ་ལུ་ཏེ་སྲས་དར་མ་མདོ་སྡེ་གི་དབུ་བཞག་སྦེ་ཏེ་བླམ་མར་པ་གིས་ཏེ་ད་འཕོ་བའི་གི་གསོལ་འདེབས་ཀྱི་མགུར་མ་འདི་དེ་སྦེ་གསུངས་གནང་ཡི་ཟེར་མས། སྲས་དར་མ་མདོ་སྡེ་ལུ། ཅིག་ཇོ་སྲས་མདོ་སྡེ་འབུམ། ཁོ་བོ་མར་པ་ལོ་ཙཱ་ཉིད། རྒྱ་གར་ཡུལ་དུ་ལན་གསུམ་ཕྱིན། མཚན་ལྡན་བླ་མ་གུས་པས་བསྟེན། རྗེ་ནཱ་རོ་མཻ་ཏྲི་རྣམ་གཉིས་ལ། རྒྱུད་འགྲེལ་གདམས་པ་མང་དུ་ཞུས། ད་བུ་སེང་ཆེན་དར་མ་མདོ་སྡེ་ཁྱོད། ད་མར་པ་ལོ་ཙཱ་བ་ང་གིས་རྒྱ་གར་ཡུལ་ལུ་ཚར་གསུམ་བྱོན་ཡི་ཟེར། ཏེ་མཚན་ལྡན་གྱི་བླ་མ་གྲུབ་ཐོབ་ཆ་ཁྱབ་ཏེ་གུས་པའི་གི་སྒོ་ལས་བསྟེན་ཡི་ཟེར། ད་དེའི་ནང་ལུ་གཙོ་བོ་བླམ་ནཱ་རོ་དང་མཻ་ཏྲི་ལས་ཏེ་ད་གསང་སྔགས་ཀྱི་ཆོས་རྒྱུད་འདི་ཚུ་ལེ་ཤ་ཞུ་ཡི་ཟེར། བླམ་རྣམ་པ་འདི་གིས་ང་ལུ་དབང་བཞི་གི་ངོ་སྤྲོད་འདི་ཚུ་གནང་ཡི་ཟེར། ལྷག་པར་དུ་འཕོ་བ་གྲོང་འཇུག་གི་གདམས་ངག་འདི་གནང་ཡི་ཟེར། དེ་ཚུ་ང་གིས་གསང་མ་བཞག་པར་དེ་ཚུ་ག་ར་ཏེ་བུ་དྷརྨ་དུ་ཏྲ་ཁྱོད་ལུ་བྱིན་ཡི་ཟེར། དབང་བཞི་གནད་ལ་ངོ་སྤྲོད་ཅིག། ཁྱད་པར་འཕོ་བ་གྲོང་འཇུག་ཞིག། དེ་མ་སོགས་གོང་དུ་བུ་ལ་བསྟན་ཟེར། རྒྱུད་འགྲེལ་གདམས་པ་དྲན་ནམ་མདོ་སྡེ་འབུམ་ཟེར། དེ་འབད་ནི་འདི་གིས་ད་རྒྱུད་ཀྱི་དོན་དག་འདི་སེམས་ཁར་དྲན་མི་ག་ཟེར་གདམས་པ་མདོ་སྡེ་ཟེར། འདུས་བྱས་ཀྱི་མཚན་ཉིད་དེ། མི་རྟག་འཇིག་པའི་ཆོས་ཅན་ལས། བུ་སྒྱུ་མ་ལུས་ཀྱིས་རྟག་མ་ཐུབ། གློ་བུར་བདུད་ཀྱི་བར་ཆད་འབྱུང་། ད་འདུས་བྱས་ཀྱི་ཆོས་དེ་ག་ར་མི་རྟག་པའི་གི་རང་བཞིན་ཨིན་ཟེར། ད་བུ་དྷརྨ་དུ་ཏྲ་ཁྱོད་ཀྱི་སྒྱུ་མ་གི་ལུས་འདི་གིས་ད་ཐུབ་མི་ཚུགས་པས་ཟེར། ཁྱོད་ལུ་གློ་བུར་དུ་བདུད་ཀྱི་བར་ཆད་བྱུང་ནུག་ཟེར། དུང་དཀར་གྱི་འཁོར་ལོ་ཆག། ཀླད་རྒྱ་དར་དཀར་གྱི་ཡོལ་བ་རལ། ཀླད་པ་བུ་ཏིའི་ལྷ་ཚོགས་འཐོར། བུ་སྒྱུ་ལུས་འཇིགས་པ་ཤིན་ཏུ་ལྡན་ཟེར། ད་ཁྱོད་ཀྱི་ཐོདཔ་དུང་དཀར་གྱི་འཁོར་ལོ་འདི་ཚུ་ག་ར་བཅག་བཏང་ནུག་ཟེར། ཏེ་ནང་ཁོག་ནང་གི་ཀླདཔ་གི་དར་དཀར་པོའི་གི་ཡོལ་བ་འདི་ཚུ་ག་ར་ཕར་རལ་ཡར་སོ་ཟེར། དེ་ཁ་ལས་ཐོདཔ་བཅག། ད་ཀླདཔ་ཏེ་ད་ཐོདཔ་སྦེ་ཨ་ནི་སྦེ་ཡར་སོ་སོ་མས། ཀླད་པ་བུ་ཏིའི་ལྷ་ཚོགས་འདི་ཚུ་གཏོར་ཡར་སོ་ཟེར། དེ་འབདཝ་ལས་བརྟེན་ཁྱོད་ཏེ་ཁྱོད་ཀྱི་སྒྱུ་ལུས་འདི་གིས་ཏེ་སྡོད་མི་ཚུགས་པས། ཁྱོད་མྱུར་དུ་ར་ཏེ་ད་ཤི་ནི་ཨིན་པས་ཟེར་དེ་སྦེ་གསུངས། ཕ་ཇོ་ལྷ་ཡི་དཀྱིལ་འཁོར་ཡིན། རྣམ་ཤེས་ཚངས་པའི་ལམ་ནས་ཐོན། ད་ལན་ཕ་ཇོའི་ཐུགས་ཁར་ཕུལ་ཟེར། ད་ཕ་ཇོ་ཏེ་ཡབ་ད་བླམ་མར་པ་ང་ལྷ་ཡི་དཀྱིལ་འཁོར་ཨིན། ཁྱོད་ཀྱི་རྣམ་ཤེས་འདི་ཡར་སྤྱི་ཡི་གི་སྦུག་ཚངས་པའི་གི་ལམ་ནས་བཏོན་ཏེ་སྦེ་ཏེ་ད་ཕ་མར་པ་ལོ་ཙཱ་བ་ངེ་གི་ཐུགས་ཁ་ལུ་ཏེ་བསྟིམ་སྨ་རེ་ཟེར་ཨ་ནི་སྦེ་ཏེ་གསུངས་ཏེ་སྦེ་ད་འཕོ་བའི་གི་གསོལ་འདེབས་འདི་ཚུ་ཏེ་མགུར་མའི་གི་ཐོག་ལས་སྦེ་བླམ་ཕ་མར་པ་གིས་སྲས་དམ་པ་མདོ་སྡེ་ལུ་དེ་སྦེ་གསུངས་གནང་ནུག་ཨིན། དགེ་བ་ཡིས། བསོད་ནམས་ཡེ་ཤེས་ཚོགས་རྫོགས་ཤིང་། བསོད་ནམས་ཡེ་ཤེས་ལས་བྱུང་བའི། དམ་པ་སྐུ་གཉིས་ཐོབ་པར་ཤོག།